པའི་གི་ལམ་ལུ་ཏེ་འགྱོ་ནི་གི་དབང་ཆ་ཏེ་ང་བཅས་ལུ་ཐོབ་འདུག། ད་ཨ་ནི་འབདཝ་ད་སངས་རྒྱས་ཀྱིས་གསུངས་མི་གི་དེ་ལས་ང་བཅས་ར་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་ནི་གི་དབང་ཆ་འདི་ད་དེ་ལས་ད་ལྟོ་ང་བཅས་ར་གི་ལག་པ་ལུ་མ་ཚང་ཚངམ་ཕུན་སུམ་ཚོགས་ཏོག་ཏོ་ད་ཨ་ནི་བཟུམ་ཅིག་ཡོདཔ་ད་ལུ་ད་ང་བཅས་ཀྱིས་བཅུད་ག་ཏེ་ལུ་བསྐྱལ་དགོཔ་སྨོ། ད་བཅུད་ག་ཏེ་ལུ་བསྐྱལ་དགོཔ་སྨོ་ཟེར་བ་ཅིན་སེམས་བསྐྱེད་རྣམ་པ་གསུམ་ལུ་བརྟེན་ཏེ་གི་སྦེ་ཡང་དག་པའི་གི་ལམ་འདི་ཉམས་སུ་ལེན་དགོ་པས། ད་ཨ་ནི་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་རྒྱལ་སྲས་ལག་ལེན་ནང་ལས་སེམས་བསྐྱེད་རྣམ་པ་གསུམ་སྦེ་གསུངས་འདུག། ད་དེ་ཡང་ཐེག་པ་ཆུང་ངུ་དང་འབྲིང་གི་བཅུད་དོན་ངོ་མ་དེ་ཐེག་པ་ཆེན་པོ་འདི་ལུ་ཡང་བབ་དགོ་ནི་དེ་གིས་འཕགས་པ་དགྲ་བཅོམ་པའི་གི་གོ་འཕང་ར་ཐོབ་ཤེས་ས་ཅི་རུང་ལོག་ཤུལ་མ་ཁོ་དགྲ་བཅོམ་པའི་གི་དེ་ལས་འགོག་པ་ཞི་བའི་དབྱིངས་སུ་ལུ་དེ་ལས་ལོ་ན་བསྐལ་པ་ཁྲི་ཕྲག་སྦེ་བཞུགས་པའི་གི་མཐའ་མ་ལུ་ལོག་ཐེག་པ་ཆེན་པོའི་གི་ལམ་ལུ་བྱང་ཆུབ་མཆོག་ཏུ་སེམས་བསྐྱེད་དེ་གི་སྦེ་དོ་རུང་ཚོགས་ལམ་ལས་འགོ་བཟུང་སྟེ་གི་སྦེ་ཐེག་པ་ཆེན་པོའི་གི་ལམ་འདི་སྒྲུབ་འགྱོ་དགོ་ནི་དེ་གིས་ཏེ་རྒྱལ་སྲས་ཞི་བ་ལྷས་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་འདི་ཐེག་པ་ཆེན་པོའི་གི་ལམ་ཚང་ལ་མ་ནོར་བར་སྟོན་པའི་གི་གཞུང་ཅིག་ཨིན་ཟེར་ཞུ་ནི། ད་ཨ་ནི་ད་གསང་སྔགས་རྡོ་རྗེ་ཐེག་པའི་གི་ལམ་དང་འབྲེལ་ཏེ་གི་སྦེ་ག་གིས་གསུངས་འདུག་ཟེར་བ་ཅིན་ཡང་དག་པར་རྫོགས་པའི་སངས་རྒྱས་ཤཱཀྱ་ཐུབ་པ་གིས་མདོ་སྡེ་ཏིང་ངེ་འཛིན་རྒྱལ་པོ་དང་སྙིང་རྗེ་པདྨ་དཀར་པོའི་མདོ་ལ་སོགས་པ་ལས་ལུང་བསྟན་པའི་གི་སྐྱེས་བུ་དམ་པ་བོད་གངས་ཅན་གྱི་ལྗོངས་ནང་ལུ་བྱོན་ཏེ་གི་སྦེ་སངས་རྒྱས་ཀྱི་བསྟན་པ་གང་ལས་ཉི་མ་ཤར་བ་ལྟར་སྤེལ་བར་མཛད་པ་འདི་ཆོས་ཀྱི་རྒྱལ་པོ་ཟླ་འོད་གཞོན་ནུ་ཨིན་ཟེར་ཞུ་ནི། ཆོས་ཀྱི་རྒྱལ་པོ་ཟླ་འོད་གཞོན་ནུ་གིས་དེ་ལས་དྭགས་པོ་ཆོས་བཞི་ཟེར་བཅུད་བསྡུས་ཏེ་གི་སྦེ་གསུངས། ཏེ་ཕར་རྒྱས་ཤིང་རྒྱས་པར་བཀྲལ་ཏེ་གི་སྦེ་དྭགས་པོའི་ལམ་རིམ་ཟེར་དྭགས་པོ་ཐར་རྒྱན། སྐྱེས་བུ་གསུམ་གྱི་ལམ་རིམ་ཟེར་བཀྲལ་ཡོད་མི་གི་ནང་ཁོངས་ནང་ལུ་ད་ཨ་ནི་སྐྱེས་བུ་གསུམ་གྱི་ལམ་ཁ་ལུ་སྐྱེས་བུ་ཆེན་པོའི་ཡང་མཆོག་གི་ལམ་འདི་བཀལ་ཏེ་གི་སྦེ་གསུངས་ཡོད་ཟེར་ཞུ་ནི། ད་དང་པོ་སྐྱེས་བུ་ཆུང་ངུ་འདི་ང་བཅས་ཕར་ད་མདོར་བསྡུས་པའི་དབང་དུ་བཏང་བ་ཅིན་ཀུན་བཏུས་ཀྱི་རིམ་པ་ཚུ་ནང་ལུ་སེམས་ཅན་ཐམས་ཅད་ཀྱི་བློ་ཆོས་སུ་འགྲོ་བ་ཟེར་མི་འདི་སྐྱེས་བུ་ཆུང་ངུའི་ལམ། ཆོས་ལམ་དུ་ལོངས་པ་ཟེར་མི་འདི་དེ་ལས་སྐྱེས་བུ་འབྲིང་གི་ལམ། ལམ་འཁྲུལ་པ་སེལ་བ་ཟེར་མི་འདི་སྐྱེས་བུ་ཆེན་པོའི་ལམ། འཁྲུལ་པ་ཡེ་ཤེས་སུ་འཆར་བ་ཟེར་མི་འདི་སྐྱེས་བུ་ཆེན་པོའི་ཡང་མཆོག་གི་ལམ་སྦེ་གསུངས་ཡོད་ཟེར་ཞུ་ནི། ད་ཨ་ནི་སྐྱེས་བུ་ཆེན་པོའི་ཡང་མཆོག་གི་ལམ་ཟེར་མི་འདི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཨིན། ད་ཨ་ནི་འབད་ནི་འདི་གིས་དྭགས་པོ་རིན་པོ་ཆེ་ཏེ་བོད་གངས་ཅན་གྱི་ལྗོངས་ནང་ལུ་ཏེ་སངས་རྒྱས་ཀྱི་བསྟན་པ་སྤེལཝ་ད་ལུ་མདོ་མཚན་ཉིད་ཐེག་པའི་གི་ཆོས་ཆ་ཚང་གསང་སྔགས་རྡོ་རྗེ་ཐེག་པའི་གི་ཆོས་ཆ་ཚང་སྦེ་ད་ཨ་ནི་སྦེ་སྤེལ་གནང་གནངམ་ཨིན་མས། ད་ཨ་ནི་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་ད་སེམས་བསྐྱེད་རྣམ་པ་བཞིའི་ཐོག་ལས་ཏེ་ལག་ལེན་འཐབ་སྟེ་གི་སྦེ་འགྱོ་དགོཔ་འདི་གལ་ཆེ་ཏོག་ཏོ་ཨིན་མས། ད་ཨ་ནི་འབདཝ་ད་ད་དང་པ་བློ་ཆོས་སུ་འགྲོ་བ་སྐྱེས་བུ་ཆུང་ངུའི་ལམ་ཟེར་མི་འདི་གི་དེ་སྦེ་ཡང་དག་པའི་གི་ལྟ་བ་ཅིག་ང་བཅས་ར་གི་རྒྱུད་ལུ་ཡོད་ར་ཡོད་གོ་ཟེར་ཞུ་ནི། ང་བཅས་ར་གི་ལྟ་བ་འདི་ངན་ནི་ཡར་སོང་པ་ཅིན་དོན་དག་ག་ནི་མེད། དེ་ལས་ད་མི་ལུས་ཐོབ་པའི་གི་འབྲས་བུ་དོན་ལྡན་དུ་སྒྲུབ་ནི་འདི་དོན་མེད་སྦེ་ཕར་བཀོ་ཚར་ཡི། ད་དེ་ལས་གཉིས་པ་འདི་ད་ཆོས་ལམ་དུ་ལོངས་པ་འདི་སྐྱེས་བུ་འབྲིང་གི་ལམ་འདི་ཉན་ཐོས་དང་རང་སངས་རྒྱས་ཀྱི་ལམ། འཁྲུལ་པ་ན་ལམ་འཁྲུལ་པ་སེལ་བ་སྐྱེས་བུ་ཆེན་པོའི་ལམ་འདི་ཐེག་པ་ཆེན་པོའི་ལམ། ལམ་འདི་སྒོམ་སྟེ་གི་སྦེ་དེ་ལས་འཁྲུལ་པའི་གི་ཉོན་མོངས་པ་དེ་དག་ཐམས་ཅད་ཕར་སེལ་འགྱོ་མི་འདི་ད་དེ་ལས་སྐྱེས་བུ་ཆེན་པོའི་ལམ་ཨིན་ཟེར་ཞུ་ནི། སྐྱེས་བུ་ཆེན་པོའི་ཡང་མཆོག་གི་ལམ་ཟེར་མི་འདི་འཁྲུལ་པ་ཡེ་ཤེས་སུ་འཆར་བ་དེ་ལས་མིན་ནུག། དེ་ག་ལས་འཁྲུལ་པ་དེ་ལས་འཁྲུལ་པའི་ངོ་བོ་འདི་ཁོ་ར་ར་དེ་ལས་ཡེ་ཤེས་འབད་ནི་འདི་གིས་དེ་ལས་ཨ་ནི་འཁྲུལ་པའི་ངོ་བོ་ཡེ་ཤེས་སུ་འཆར་འགྱོ་ཡི་ག་ལས་འཁྲུལ་པ་སྦྱང་ནུག། དེ་ལས་ང་བཅས་ར་དཔེར་ན་ཁྱིམ་གནག་དུང་ལོ་སྟོང་ཕྲག་སྦེ་རྩ་ལས་ར་སྒོ་མ་ཕྱེ་གནག་དུང་ཅིག་གི་ནང་ཁོངས་ནང་ལུ་མེ་སྦོམ་ཅིག་རྐྱབ་འོང་སྦེ་བལྟ་བ་ཅིན་དེ་གནག་དུང་འདི་ག་ཏེ་མི་འོང་ཟེར་ཞུ་ནི། ཏེ་གནག་དུང་འདི་དེ་ལས་ཁོ་ལོ་སྟོང་ཕྲག་སྦེ་ར་ཁྲི་ཕྲག་འབུམ་ཕྲག་སྦེ་ར་སྡོད་སྡོདཔ་ཅིག་ཨིན་ས་ཅི་རུང་མེ་འདི་བཏེག་འོང་མི་ཟེར་ན་ལུ་ཁོ་གི་གནག་དུང་འདི་མིན་ནུག་ག། གནག་དུང་ག་ཏེ་བྱོག་ཡར་མ་སོང་པས། དེ་ལས་བྱོག་སྟེ་མ་སོང་མས། མེདཔ་སྦེ་མ་བཏང་མས། དེ་ལས་ཁོ་ར་ག་ཅི་སྨོ་ཟེར་བ་ཅིན་གནག་དུང་འདི་ཁོ་གི་ངོ་བོ་འདི་ར་དེ་ལས་སྣང་བ་མས། ད་ཨ་ནི་འབད་ནི་འདི་གིས་ད་ང་བཅས་ར་གི་རྒྱུད་ལུ་ཡེ་ཤེས་ཀྱི་ཡོན་ཏན་འདི་རྒྱུད་ལུ་སྐྱེས་ཏེ་གི་སྦེ་འོང་མི་ག་ལས་འཁྲུལ་པ་ཐམས་ཅད་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཉོན་མོངས་པ་ལྔ་པོ་དེ་དག་ཐམས་ཅད་ཡེ་ཤེས་ལྔའི་ངོ་བོ་ལུ་འགྱུར་བཏང་མི་འདི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཨིན། ད་ཨ་ནི་འབད་ནི་འདི་གིས་ད་ང་བཅས་སྔགས་ཀྱི་ནང་ལས་ཕར་ད་ཉིནམ་རེ་རེ་རེ་སྦེ་ཤེས་དགོ་པས། ནཱ་ལེ་ཤ་དེ་སྦེ་སྡོད་པ་ཅིན་ང་བཅས་སྒོམ་རྐྱབ་ནི་ལུ་གནོད་ར་འབད་བ་ད། ད་ཨ་ནི་འབདཝ་ད་ལུ་ད་བློ་ཆོས་སུ་འགྲོ་བ་སྐྱེས་བུ་ཆུང་ངུའི་ལམ། ཆོས་ལམ་དུ་ལོངས་པ་སྐྱེས་བུ་འབྲིང་གི་ལམ། ལམ་འཁྲུལ་པ་སེལ་བ་སྐྱེས་བུ་ཆེན་པོའི་ལམ། འཁྲུལ་པ་ཡེ་ཤེས་སུ་འཆར་བ་སྐྱེས་བུ་ཆེན་པོའི་ཡང་མཆོག་གི་ལམ་ཟེར་ཞུ་ཡི། ད་ ད་ཨ་ནི་འབདཝ་ད་ད་དང་པ་ར་སྐྱེས་བུ་ཆུང་ངུའི་ལམ་འདི་ངོ་སྤྲོད་ཆུང་ཀུ་ཅིག་ཞུ་དགོ་པས། ད་འདི་གནམ་མེད་ས་མེད་ཞུ་དགོཔ་ག་ནི་མིན་ནུག། ད་ཅི་གི་སླབ་མི་འདི་མས། ད་བཅོམ་ལྡན་འདས་ལུ་བཀའ་བསྒོ་སྟོནམ་ཅིག་མེད་ཟེར་དོ་བཟུམ་སྦེ་ག་ར་མཁྱེན་པའི་བདག་པོ་ཙང་ཙ་ལུ་ཏེ་སླབ་པ་ཅིན་དེ་ལས་ད་ཡུདཔ་ཅིག་ཐུགས་སུན་མི་གི་གཞི་ཨིན། ད་ཨ་ནི་འབདཝ་ད་སྐྱེས་བུ་ཆུང་ངུ་གི་ལྟ་བ་འདི་ག་ཅི་ཨིན་ན། འཇིག་རྟེན་པའི་ཡང་དག་པའི་ལྟ་བ། ད་འཇིག་རྟེན་པའི་གི་ཡང་དག་པའི་ལྟ་བ་ཟེར་མི་འདི་ག་ཅི་ཨིན་ན། སྡིག་པོ་དགེ་སྒྲུབ་ཀྱི་ལཱ་ཚུལ་བཞིན་དུ་འབད་མི་འདི། ཏེ་སྡིག་པོ་དགེ་སྒྲུབ་ཀྱི་ལཱ་ཟེརཝ་ད་དེ་ལས་བསམ་འཆར་ར་ག་ཅི་གི་ཐོག་ལས་སྡིག་པོ་དགེ་སྒྲུབ་ཀྱི་ལཱ་འབདཝ་མས། མཐོ་རིས་འདི་བདེ་བ་ཨིན་པ་ཤེས། མཐོ་རིས་གསུམ་བདེ་བ་ཨིན་པ་ཤེས། ངན་སོང་གསུམ་སྡུག་བསྔལ་ཨིན་པ་ཤེས། འོ་ད་ངན་སོང་གསུམ་གྱི་སྡུག་བསྔལ་འདི་མྱོང་ད་གེ་ལྟོ་སྟེ་གི་སྦེ་སྡིག་པ་མ་བསགས། མཐོ་རིས་གསུམ་གྱི་བདེ་བ་འདི་ཐོབ་དགོ་པས་མནོ་སྟེ་གི་སྦེ་དེ་ལས་དགེ་བ་འདི་སྒྲུབ། ད་ཨ་ནི་འབདཝ་ད་ལུ་ད་དེ་ག་གི་དོན་དག་ལུ་སྨོ། ད་རང་གཅིག་གི་དོན་དག། ཏེ་རང་གཅིག་གི་དོན་དག་ལུ་ཏེ་དེ་ལས་སྡིག་པ་སྤང་དགེ་བ་སྒྲུབ་ནི་གི་ལཱ་འདི་འབདཝ་ད་མི་དགོ་ཟེར་རུང་མཐོ་རིས་ཀྱི་བདེ་བ་འདི་ཐོབ་འགྱོ་ནི་ཨིན་མས། ད་ང་སྡུག་བསྔལ་མྱོང་གེ་ཟེར་རུང་མར་ངན་སོང་ལུ་མར་ད་འཁྱིད་མི་ག་ཡང་མིན་ནུག། དེ་ལས་ང་བཅས་ར་དཔེ་ཅིག་བཞག་པ་ཅིན་མི་གཅིག་གིས་དེ་ལས་ཨརཝ་ཅིག་རྐྱབ་ཆི་བ་ཅིན་ཁོ་མི་འགྱོ་ཟེར་རུང་རོགས་ཀྱིས་ཁྲིམས་སྲུང་འགག་པ་གི་འགག་པའི་ལག་པར་ཚུད་དེ་གི་སྦེ་བཙོན་ཁང་ནང་བཏང་ར་བཏང་འོང་། ད་དེ་ལས་ཁོ་ར་ལཱ་ལེགས་ཤོམ་འབད་དེ་གི་སྦེ་དེ་ལས་འབད་མི་ཅིག་ཨིན་པ་ཅིན་ཏེ་ཁོ་ལུ་སྡུག་བསྔལ་ཕོག་ཟེར་ག་ཡང་མི་སླབ། ད་ཨ་ནི་བཟུམ་འབདཝ་ད་ལུ་ད་ང་བཅས་ར་གི་སྡིག་སྤོང་དགེ་སྒྲུབ་ཀྱི་ལཱ་འདི་ཚུལ་བཞིན་དུ་འབད་ནི་གི་བསམ་འཆར་ངོ་མ་འདི་འགྱུར་བ་མེད་པར་ཡོད་མི་འདི་འཇིག་རྟེན་པའི་ཡང་དག་པའི་ལྟ་བ་ཨིན་དགོ། ཏེ་ང་བཅས་ར་གི་རྒྱུད་ལུ་ལྟ་བ་ཨ་ནེམ་ཅིག་མེད་པ་ཅིན་ཕ་དང་བུ་ཡང་མི་འཆམ། སྤུན་སྤུན་ཆ་ཡང་མི་འཆམ། འཆམ་ཏོག་ཏོ་ཡང་མི་འཆམ། ད་དེ་ལས་ང་བཅས་ར་གཡུས་སྒོ་དང་གཡུས་སྒོ་ཡང་མི་འཆམ། རྫོང་ཁག་མི་འཆམ། དེ་ལས་རྒྱལ་ཁབ་མི་འཆམ། རྒྱལ་ཁབ་དང་རྒྱལ་ཁབ་མི་འཆམ། ད་ཨ་ནི་འབདཝ་ད་འཇིག་རྟེན་པའི་ཡང་དག་པའི་ལྟ་བ་ཅིག་ང་བཅས་ར་གི་རྒྱུད་ལུ་ཡོད་དགོཔ་འདི་གནམ་མེད་ས་མེད་ཀྱི་གལ་ཆེ་ཏོག་ཏོ་ཨིན། ད་ལོག་ཚར་ཞུ་དགོ་པས། འཇིག་རྟེན་པའི་ཡང་དག་པའི་ལྟ་བ་ཟེར་བ་ཅིན་སྡིག་སྤོང་དགེ་སྒྲུབ་ཀྱི་ལཱ་ཚུལ་བཞིན་དུ་འབད་ནི་གི་བསམ་འཆར་དུས་ནམ་ཡང་རྐྱེན་ག་ཅི་གིས་འགྱུར་མ་ཚུགས་པར་སྒྲིང་སྒྲི་སྦེ་ཡོད་མི་གི་སེམས་འདི་ལུ་ཏེ་འཇིག་རྟེན་པའི་ཡང་དག་པའི་ལྟ་བ་ཟེར། འཇིག་རྟེན་པ་ཟེར་ག་ཅི། ད་འཇིག་རྟེན་པ་འདི་འཇིག་རྟེན་པ་ཨིན། ཏེ་འཇིག་རྟེན་པའི་ལམ་འབད་རུང་བ་ཏེ་ད་ལྟོ། ད་ཡང་དག་པའི་ལྟ་བ་ཟེར་ག་ཅི་སྦེ་སླབ་དགོཔ་ན་ཟེར་བ་ཅིན་འཇིག་རྟེན་ལས་འདས་པའི་ཡང་དག་པའི་ལྟ་བ་འདི་མེན། དེ་འབདཝ་ད་འཇིག་རྟེན་གྱི་ཁམས་ནང་ལུ་བཀྲ་མ་ཤིསཔ་འབད་མི་འདི་བསམ་གྱིས་མི་ཁྱབ་འདུག་མེན་ན་ང་བཅས་ར། ཨ་ནི་ད་སྡིག་པ་ཁོ་ན་བསགས། བསམ་པ་ངན་པ་གིས་ཀུན་ནས་བསླངས་པའི་གི་ལཱ་ཙང་ཙ་ར་འབད་འགྱོ་མི་འདི་བ་སྡིག་སྤོང་དགེ་སྒྲུབ་ཀྱི་ལཱ་ཚུལ་བཞིན་དུ་འབད་ཚུགས་མི་འདི་ཁྱད་པར་དུ་འཕགས་པས་མེན་ན། འོ་ཨ་ནི་བཟུམ་མའི་གི་ཁྱད་པར་དུ་འཕགས་པའི་གི་ལྟ་བ་ཅིག་རྒྱུད་ལུ་ཡོད་ནི་འདི་གིས་འཇིག་རྟེན་པའི་གི་ནང་འཁོད་ནང་ལས་དེ་ལས་དྲག་ཤོས་ཅིག་འབད་ནི་འདི་གིས་འཇིག་རྟེན་པའི་ཡང་དག་པའི་ལྟ་བ་ཟེར་སླབ་ཨིན། ཏེ་དེ་འབདཝ་ད་ང་བཅས་ར་གིས་དང་པ་ར་སེམས་བསྐྱེད་ཨ་ནི་ཏེ་རྒྱུད་ལུ་ཡོད་དགོཔ་འདི་གལ་ཆེ་དྲགས་ཨིན། འཇིག་རྟེན་པའི་ཡང་དག་པའི་ལྟ་བ་འདི་རྒྱུད་ལུ་ཡོད་པ་ཅིན་འཇིག་རྟེན་པ་ཡི་ཡང་དག་ལྟ་ཆེན་པོ་སུ་ལ་ཡོད་གྱུར་པ། དེ་ནི་ཚེ་རབས་སྟོང་དག་ཏུ། ངན་འགྲོར་འགྲོ་བར་མི་འགྱུར་རོ་ཟེར་གསུངས་འདུག། ཏེ་འཇིག་རྟེན་པའི་ཡང་དག་པའི་ལྟ་བ་འདི་རྒྱུད་ལུ་ཡོད་པ་ཅིན་ཚེ་རབས་སྟོང་ཕྲག་སྟོང་ཕྲག་སྦེ་འཇིག་རྟེན་འདི་ནང་ལུ་འཁོར་བ་འཁྱམས་སྡོད་རུང་ཐར་པ་དང་ཐམས་ཅད་མཁྱེན་པའི་གོ་འཕང་འབད་ཚེ་ཐོབ་མ་ཚུགསཔ་མས། འཁོར་བ་འདི་ནང་ལུ་འཁྱམས་སྡོད་པའི་གི་གནས་སྐབས་ནང་ལུ་འཇིག་རྟེན་པའི་ཡང་དག་པའི་ལྟ་བ་འདི་རྒྱུད་ལུ་ཡོད་པ་ཅིན་ཏེ་ཚེ་རབས་སྟོང་ཕྲག་གི་བར་ན་ཀོ་ལུ་ངན་སོང་ལུ་སྐྱེ་ཡི་གི་དོགས་པ་རྩ་ལས་ར་མེད་ཟེརཝ་མས། ཏེ་དེ་སྦེ་ར་མེན་ན་ང་བཅས་ར་ལཱ་ངན་པ་འདི་རང་གིས་མ་འབད་བ་ཅིན་མི་དབང་མངའ་བདག་རིན་པོ་ཆེ་གིས་ཏེ་དེ་ལས་རྡོ་ལ་ཁ་བ་དེམ་འབད་ས་ཅིག་རུང་ཏེ་ཚེ་དགོཔ་ད་དེམ་ག་ནི་ཡང་མིན་ནུག་མེན་ན། དེ་ལས་ལཱ་ངན་པ་ཅིག་རང་གིས་འབད་བ་ཅིན་ཨ་མ་ལས་ཁྲིམས་སྲུང་འགག་པ་ཅིག་དཔྱལཝ་ལོང་བཏང་ཅིག་ན་ཚ་ཐུག་བཏང་དེ་ལས་ང་བཅས་ར་ད་ཨ་ནི་བཟུམ་འབདཝ་ད་རང་གིས་སྡིག་པ་བསགས་བསགསཔ་མེད་པ་ཅིན་ཏེ་ག་ལུ་ཡང་དོགས་པ་ཟ་དགོཔ་མིན་ནུག། ཏེ་དེ་ལས་འདྲོག་དགོཔ་མིན་ནུག། དེ་ལས་ང་བཅས་ར་ཏེ་གཤིན་རྗེ་ཆོས་ཀྱི་རྒྱལཔོ་ཟེརཝ་ད་ང་བཅས་ར་གིས་བལྟ་བ་ཅིན་ཁོ་གནམ་མེད་ས་མེད་ཀྱི་འདྲོག་སི་སི་ཅིག་དང་ལཱ་ཁག་ཅིག་ཡོདཔ་དེ་མནོ་མནོ་ས་དེ་སྦེ་བཏང་ང་བལྟཝ་ད་ལེགས་ཤོམ་ཅིག་སྦེ་ཆགས་དོ་ཟེར་ཞུ་ནི། ག་དེ་སྦེ་ཆགས་སྨོ་ཟེར་བ་ཅིན་ཁོ་མེད་ན་ཨ་ནེམ་ཅིག་གི་ལས་དགེ་སྡིག་གི་ཤན་ཐང་འབྱེད་དེ་གི་སྦེ་མ་བཞུགས་པ་ཅིན་ཏེ་ང་བཅས་ར་ཉམ་ཆུང་འདི་ཚུ་ད་སེམས་ཅན་དུད་འགྲོ་སེམས་ཅན་ལ་སོགས་པའི་གི་སེམས་ཅན་འདི་ཚུ་ཏེ་ད་རེས་བཟུམ་མའི་གི་གོ་སྐབས་ཅིག་ཐོབ་མི་ཚུགས་པས་མེན་ན། དེ་ལས་སྡིག་པ་འདི་ལུ་བསམ་བློ་རྩ་ལས་མ་བཏང་མ་དེ་ལས་ལཱ་འདི་འབད་འགྱོ་ཡི་ག་ལས་ག་དེ་ཚུན་ཚོད་ཀྱི་དེ་ལས་ང་བཅས་ར་སྟབས་མ་བདེཝ་བཟོ་འགྱོ་དེ། དེ་ལས་ཏེ་ཁོ་གིས་དེ་ལས་སྡིག་པ་མ་བསགས་མི་ཅིག་ལུ་ཁྲིམས་བཀལ་ནི་མེད། ཏེ་སྡིག་པ་བསགས་མི་འདི་ལུ་ཁྲིམས་འདི་མ་བཀལ་བ་ཅིན་དེ་ཚུ་གནམ་མེད་ས་མེད་ཀྱི་དེ་ལས་ཁ་རྒྱལ་ཏེ་གི་སྦེ་འགྱོ་ནི་མས། ཏེ་ད་ཨ་ནི་འབད་བ་ཅིན་རྒྱལ་མི་འདི་རྒྱལཝ་རྒྱལ་ས་ཕམ་མི་འདི་ཕམ་ཕམ་ས་ར་འགྱོ་ནི་མས། དེ་ལས་ང་བཅས་ར་ཏེ་རྒྱལ་ཁབ་ལ་ལུ་ཅིག་ཁར་བ་ལས་དགེ་སྡིག་མེད། རྒྱལ་ཁབ་ཀྱི་ཁྲིམས་ནང་ང་མེདཔ་བཏང་། ད་མནོ་བསམ་དྲན་སེམས་འབད་ས་ས་གོ་ནང་ཕར་ད་འཕྲོག་བཅོམ་གྱི་ལོ་རྒྱུས་གནམ་མེད་ས་མེད་འདུག་མེན་ན། དེ་ལས་ད་ཨ་ནི་འབདཝ་ད་ལུ་ ད་ང་བཅས་ར་གི་ལས་དགེ་སྡིག་འདི་དང་ད་གཤིན་རྗེ་ཆོས་ཀྱི་རྒྱལ་པོ་གིས་དེ་གི་ཁྲིམས་བཅའ་ནི་འདི་གནམ་མེད་ས་མེད་ཀྱི་ལེགས་ཤོམ་ལས་ལེགས་ཤོམ་ཨིན་མས། ད་ཨ་ནི་འབདཝ་ད་གཤིན་རྗེ་ཆོས་ཀྱི་རྒྱལཔོ་ཟེར་ས་ཅིག་རུང་ད་ང་བཅས་ར་ཁྲིམས་མེད་མི་ཅིག་ལུ་ཁྲིམས་བཀལ་མི་མེད་ནི་འདི་གིས་ད་ང་བཅས་ཆ་ཁྱབ་འདྲོག་ར་མི་དགོ་པས། ཏེ་དེ་ལས་ཨ་ནི་འཇིག་རྟེན་པའི་ཡང་དག་པའི་ལྟ་བ་འདི་རྒྱུད་ལུ་ཡོད་དེ་གིས་སྦེ་དེ་ལག་ལེན་འཐབ་ཡར་སོང་པ་ཅིན་ཏེ་ང་བཅས་ར་ཆ་ཁྱབ་ལས་དགེ་སྡིག་འདི་ལུ་ར་ཡིད་ཆེས་པའི་སྒང་ལས་གཤིན་རྗེ་ཆོས་ཀྱི་རྒྱལ་པོ་ལུ་ཡིད་ཆེས་འགྱོ་ནི་མ་གཏོགས་ཨའོ་ཁོ་འབད་ས་ལྷོད་པ་ཅིག་ལཱ་ཁག་ཡོད་ནི་མས་ག་ཅི་མས་ཟེར་མི་འདི་ང་བཅས་ར་གི་ལས་དགེ་སྡིག་གི་སྤང་བླང་ལེགས་ཤོམ་མ་འབདཝ་ད་འདྲོག་དགོཔ་མས། དེ་བཞིན་འདྲོག་དགོཔ་རྩ་ལས་ར་མིན་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ད་འཇིག་རྟེན་པའི་ཡང་དག་པའི་གི་ལྟ་བ་འདི་རྒྱུད་ལུ་ཡོད་ནི་འདི་གལ་ཆེ་དྲགས་ཨིན་མས། དེ་འབདཝ་ད་སྡིག་པ་མི་དགེ་བ་བཅུ་ནི་ཁྱེད་ར་ཚུ་གིས་མཁྱེན། ཨ་ནི་སྡིག་པ་མི་དགེ་བ་བཅུ་འདི་མ་བསགས། དགེ་བ་བཅུ་འདི་སྒྲུབ། ཨ་ནི་གི་ལག་ལེན་འདི་དུས་ནམ་ཡང་འཛོལ་བ་མེད་པར་འབད་ནི་འདི་ཏེ་དེ་ལས་སྐྱེས་བུ་ཆུང་ངུའི་ལྟ་བ་ཨིན་མས། ཏེ་དེ་ཁར་ལུ་ད་སྐྱེས་བུ་ཆེན་པོའི་གི་དེམ་ཅིག་ད་ལྟ་བུ་ན་བུ་མཇལ་མ་སོང་། བསམ་པ་བཟང་པོ་ཅིག་ད་དེ་ལུ་དེ་གིས་སྦེ་ཞུ་ནི་འབད་དགོ་པས། ཨ་ནི་ད་ཅི་ཞུ་དོ་བཟུམ་སྦེ་དྭགས་པོ་ཆོས་བཞི་དང་འཁྲིལ་ཏེ་གིས་སྦེ་དེ་ལས་ཨ་ཙི་རེ་ཨ་ཙི་རེ་སྦེ་མར་ཞུ་དགོ་པས།